ཏེ་དེ་ཏེ་ད་ང་བཅས་ར་གཡུས་སྒོ་ནང་ལས་ཕར་ཏེ་ང་བཅས་ཀྱིས་འདི་འདི་ནང་འབྲེལ་གཏོགས་འབད་བཅའ་མར་མ་གཏོགས་པ་ཅིན་ད་རུང་མ་འོངས་ཀྱི་ཨམ་སྲུ་ཚུ་ལུ་དེ་ལས་རང་གི་ད་ཡར་རྒྱས་འགྱོ་ནི་ལུ་ཡང་ཏེ་ནུས་པ་འདུག། མ་འོངས་ཀྱི་ཨམ་སྲུ་ཚུ་ལུ་ཡང་ཏེ་རང་གི་ཁ་ཐུག་ལས་ཏེ་དཔེར་ན་ཨིང་ལིཤ་མེན་ཨའིས་བྲེཀ་ཟེར་སླབ་མས་སྨོ་ལགས། ཏེ་ཐེངས་པོ་ཅིག་ག་ར་ལུ་རྣམ་རྟོག་སངས་ནི་གི་དོན་དག་ལས་ཅིག་འདི་ཏེ་དང་པ་གདོང་ཁར་ཐོན་མི་འདི་ང་ར་གིས་ར་ས་ལོང་སྟེ་དེ་སྦེ་ཐོན་ཡི་ཟེར་ཞུ་དོ་ལགས། ཏེ་ཨིནམ་ད་ལུ་ཏེ་གཡུས་སྒོ་ནང་ལས་ཏེ་འགོ་དང་པ་གནམ་ལོ་2011ལུ་ཨིན་མས་སྨོ་ལགས། དེ་སྒང་འདི་ཏེ་ད་རང་གི་བཟའ་ཚང་ཁ་ཐུག་ལས་ཏེ་གནམ་མེད་ས་མེད་ཅིག་རང་ལུ་ངོས་ལེན་མིན་འདུག་ལགས། ཏེ་ག་ཅི་སྨོ་ཟེར་ན་ཧེ་མ་ལས་ར་ཏེ་ད་རུང་མ་ཧེ་བཟུམ་ཅིག་ག་ར་ཏེ་རོགས་ཕོ་རྒས་ཀྱིས་འབད་སྡོད་སྡོད་པའི་གི་ཏེ་ཅ་ལ་ཅིག་ཨིན་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཨམ་སྲུ་འདི་ནང་འབྲེལ་གཏོགས་འབད་བ་ལུ་ལཱ་ཁག་འདུག་ཟེར་ཞུ་དོ་ལགས། ཏེ་མ་པ་ང་གིས་ཨ་ཙི་ཅིག་སྟབས་བདེཝ་མ་བདེཝ་ཆུང་ཀུ་ཅིག་འདི་ཏེ་མཐོངམ་མས་ལགས། ད་ག་ཅི་སྨོ་ཟེར་ན་ཏེ་ཧེ་མ་གི་ཁྲིམས་དང་ལམ་ལུགས་འདི་ཚུ་བརྩམ་མི་འདི་ཕོ་རྒས་ཅིག་འབད་སྦེ་ཡར་ལས་ཕར་ཏེ་ད་ཌི་སི་ཞཱན་མེ་ཀིང་ཟེར་སླབ་མས། ཏེ་འབྲེལ་གཏོགས་ཐག་གཏོགས་སའི་གི་ས་གོ་ནང་ལས་ཕར་ཏེ་ཕོ་རྒས་སྦེ་ཏེ་ཁོང་གིས་བཟོ་མི་གི་ལམ་ལུགས་ཨ་ཙི་ཅིག་ཁོང་གིས་མ་པ་ཨམ་སྲུ་ལུ་དམིགས་ཏེ་སྦེ་མ་བཟོ་ཡི་ཟེར་འདི་མེན་པ་ལགས། དེ་འབདཝ་ད་ཁོང་གིས་བཟོ་མི་འདི་ཨ་ཙི་ཅིག་ག་ཅི་སྨོ་ཟེར་ན་བཟོ་མི་འདི་ཕོ་རྒས་ཅིག་སྦེ་ལག་ལེན་འཐབ་མི་འདི་ཨམ་སྲུ་ཅིག་འབདཝ་ད་ཨ་ཙི་རེ་ཨ་ཙི་རེ་ཁ་ཁ་གི་ཁུག་ནང་ལས་ཕར་སྟབས་བདེཝ་མ་བདེཝ་ཆུང་ཀུ་རེ་འདི་ཐོནམ་མས་ཟེར་ཞུ་དོ་ལགས། ད་ང་བཅས་ར་ད་དམངས་གཙོ་གི་རིང་ལུགས་འདི་ད་འགོ་བཙུགས་ཏེ་ཏེ་ང་བཅས་ར་ལོ་ངོ་10དེ་ཅིག་འགྱོཝ་མས་སྨོ་ལགས། ཏེ་ཨིནམ་ད་ལུ་ཏེ་ད་མི་སེར་གྱི་མནོ་ཐངས་ཅིག་འདི་འགྱུར་བཅོས་འདི་གནམ་མེད་ས་མེད་འགྱུར་ནུག་ཟེར་ཞུ་ནི་ལགས། ཧེ་མ་འབད་བ་ཅིན་འདི་ཏེ་ད་སྲིད་ཚོགས་ལས་བརྟེན་ཏེ་སྦེ་བཟའ་ཚང་ནང་ན་ཡང་ཏེ་གནམ་མེད་ས་མེད་སྟབས་བདེཝ་མ་བདེཝ་འཁྲུག་པ་ཐོནམ་མས་སྨོ་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་མི་གིས་ཚོགས་རྒྱན་ག་ལུ་བཙུགས་ནི་ཨིན་ན་ཁྱོད་ཀྱིས་ག་ལུ་སྨོ་ངེ་གིས་ག་ལུ་སྨོ་ཟེར་ལོ་རྒྱུས་འདི་གནམ་མེད་ས་མེད་ཅིག་མི་སླབ་པས་ཟེར་ཞུ་དོ་ལགས། ད་རང་རང་གི་རང་དབང་སྤྱོད་ཐངས་འདི་ཨ་ཙི་ཅིག་ཧ་གོ་གོ་བཟུམ་སྦེ་ཏེ་དེ་སྦེ་མཇལ་ཡི་ཟེར་ཞུ་དོ་ལགས། ད་ཚོགས་རྒྱན་འདི་བཙུགས་ཚར་བའི་སྒང་ལས་ད་ང་བཅས་ཀྱི་འགན་ཁུར་འདི་ཆོག་པས་ཟེར། ད་དཔེར་ན་རོགས་མར་ལས་དྲན་ཐོ་གི་ཚོགས་རྒྱན་བཏང་མི་ཚུ་གིས་ག་ཅི་སླབ་སྨོ་ཟེར་བ་ཅིན་ད་ཁོང་གིས་ཚོགས་རྒྱན་འདི་བཙུགས་ཚར་ཡི་ཟེར་བ་ལས་ང་བཅས་འགན་ཁུར་འདི་ཆོག་ཟེར། ད་ཁྱེད་ར་ག་ཅི་འབད་རུང་འབད་ཟེར་གྱི་ལོ་རྒྱུས་ཨ་ནི་སྦེ་སླབ་ས་གོ་ཡི་ལགས། ཏེ་ཨིནམ་ད་ལུ་ང་འབད་བ་ཅིན་ཏེ་དེ་སྦེ་མེན་པས་ཟེར་མནོ་དོ་ལགས། ད་ག་ཅི་སྨོ་ཟེར་ན་ཏེ་ཚོགས་རྒྱན་འདི་དང་པ་ར་ཏེ་མི་ཏེ་ང་བཅས་ར་འགན་ཁུར་འབག་ཐེག་མི་གི་མི་ཅིག་ཏེ་ཧ་གོ་མི་གི་མི་ཅིག་གཡུས་སྒོ་ནང་ལུ་རང་གི་མི་སྡེ་ལུ་ཕན་ཐོགས་པའི་གི་མི་ཅིག་ཏེ་གདམ་འཐུ་རྐྱབ་དགོཔ་གནམ་མེད་ས་མེད་ཁག་ཆེ་ཟེར་ཞུ་དོ་ལགས། ཏེ་འདི་དང་གཅིག་ཁར་ལུ་ཚོགས་རྒྱན་གྲུབ་ཚར་ཞིནམ་ད་ཐོབ་ཚར་ཞིནམ་ད་ཏེ་ད་མི་ངོམ་འདི་གིས་ཏེ་རྒྱབ་ཁ་ལས་སྦེ་རང་གི་རྒྱབ་སྐྱོར་བཟུམ་སྦེ་ཏེ་ད་གཡུས་སྒོ་ནང་ལས་ཕར་སྟབས་བདེཝ་མ་བདེཝ་ཡོད་རུང་ཁོང་ལུ་སླབ། ཏེ་ཁོང་གིས་ཡར་ལས་གཞུང་ལུ་ཁོང་གྲོས་ཐག་ག་ཅི་བཅད་ཅི་ག་ཁྲིམས་ཀྱི་ལམ་ལུགས་ག་དེ་སྦེ་བཟོ་ཡི་ག་ཏེ་ས་གནས་གཞུང་ནང་འབད་རུང་ར་ཏེ་ས་གནས་གཞུང་ནང་ལས་ཕར་ཏེ་ང་བཅས་ར་བ་ཇེཊ་འདི་ཚུ་ག་དེ་སྦེ་ལྷོད་ཅི་ག་ཏེ་ག་ལུ་བགོ་གྲངས་འབད་དོ་ག་ཏེ་འདི་ཚུ་འདི་ང་བཅས་ཀྱིས་ལྟ་རྟོག་འབད་དགོཔ་དང་རང་གི་ཁོང་གི་རྒྱབ་ཁ་ལས་རྒྱབ་སྣོན་ཕུལ་དགོཔ་འདི་ང་བཅས་ཀྱི་རེ་རེ་བཞིན་དུ་གི་འགན་ཁུར་ཨིན་པས་ཟེར་ང་ར་གིས་འདི་དེ་སྦེ་མནོཝ་མས་ཟེར་ཞུ་ནི།